བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་སྦེ་སྤྱན་འདྲེན་ཞུ་མི་རྡོ་རྗེ་རྒྱལ་མཚན་ང་དང་སྤ་རོ་དབང་རྩའི་སྤེལ་ཁང་ནང་ལས་ཏེ་ཟློས་གར་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་6གི་ཚེ་གཞུང་དྲུང་ཆེན་གཉིས་ལུ་བཏང་གནང་ཡི། དུས་ཅི་སློབ་དཔོན་300ལྷགཔ་ཅིག་གིས་དགོངས་ཞུ་འབད་དེ་ཡོདཔ་ལས་གྱངས་ཁ་འདི་ན་ཧིང་དང་ཕྱདཔ་ད་ལུ་ལོག་ལྟབ་ཀྱིས་བརྩི་ཡི་མས། ཆེ་མཐོ་ཁྲིམས་ཀྱི་འདུན་ས་ལས་ཉེས་ཅན་མཁའ་འགྲོ་དབང་མོ་ལུ་ཁེངས་ལོག་གི་གནོད་སྐྱེལ་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ངོ་21གི་འཁྲུན་ཆོད་གནང་སྟེ་འབད་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་6གི་ཚེ་གཞུང་དྲུང་ཆེན་གཉིས་ལུ་བཏང་གནང་ཡི། ཏེ་ཕྱི་འབྲེལ་ལྷན་ཁག་གི་དྲུང་ཆེན་གསརཔ་འདི་པདྨ་ཆོས་སྒྲོན་ཨིནམ་ད་མོ་གིས་ཕྱི་འབྲེལ་ལྷན་ཁག་འོག་ལུ་ཕྱོགས་མང་ལས་དོན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་མོ་གིས་བང་ལ་དེཤ་དང་བྲ་ཟིལ་ལུ་ཡོད་པའི་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ལས་ཕར་ཡང་གཞུང་ཚབ་སྦེ་ཕྱག་ཞུ་ནུག། དེ་ལས་རིན་ཆེན་དབང་འདུས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་དྲུང་ཆེན་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་གི་ཧེ་མ་ཁོ་གིས་ཡིག་ཚང་འདི་ནང་ར་ལས་རིམ་མཉམ་འབྲེལ་གཙོ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། སྤྱི་ཚེས་11གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཐིམ་ཕུག་ཚ་ལུ་མ་ཕེ་ལུ་ཡོད་པའི་ཨ་ནེམ་ཚུ་གི་སྦྱོང་བརྡར་དང་ཐབས་རིག་ལྟེ་བ་ནང་ལུ་མཐོ་ཚད་ཕིཊ་7འབད་མི་སྟོན་པའི་སྐུ་འདྲ་ཅིག་རབ་གནས་གནང་ཡི། རབ་གནས་རྟེན་འབྲེལ་དེ་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་བྱོན་གནང་ཡོདཔ་ད་དེ་ཁར་ལུ་ལྟེ་བ་དེ་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན། རབ་གནས་ཀྱི་གསུང་ཆོས་ཚུ་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་ཡི། སྐུ་འདྲ་དེ་ཡང་སི་པེན་ལུ་ཡོད་པའི་ལུམ་བི་ནི་གཱར་ཌེན་ཕའུན་ཌེ་ཤཱན་ཟེར་མི་གཞི་ཚོགས་དེ་གིས་འབྲུག་ཨ་ནེམ་གཞི་ཚོགས་ལུ་ཕུལ་ཡོདཔ་ཨིན་མས། ཏེ་སྐུ་འདྲ་དེ་མེན་མར་ལུ་སྦེ་བཞེངས་བཞེངསམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལམོ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་འབྲུག་པའི་འཆར་གཞི་གི་ལམ་ལུགས་གུ་ལུ་བསྐྱར་ཞིབ་འབད་མི་དང་འཁྲིལ་བ་ཅིན་ལོ་5གི་རིང་ལུ་བརྩམས་མི་འཆར་གཞི་དེ་ལོ་3གྱི་འཆར་གཞི་སྦེ་བཟོ་ནི་ནང་ལུ་འོས་འབབ་ཡོདཔ་ཨིན་མས། ཏེ་ཞིབ་འཚོལ་དེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ནང་ལུ་བཟོ་མི་ཞི་གཡོགཔ་སྡེ་ཚན་ཅིག་གིས་སྦེ་འགོ་འདྲེན་འཐབ་ནུག། ཞིབ་འཚོལ་གྱི་སྐབས་ལུ་མ་དངུལ་དང་བཙག་འཐུ་དུས་ཚོད་དེ་ལས་གོང་འཕེལ་མཉམ་འབྲེལ་པ་ཚུ་གིས་མཉམ་འབྲེལ་འབད་མི་ལས་འགུལ་ཚུ་གུ་ལུ་གཞི་བཞག་སྟེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། བསྐྱར་ཞིབ་ཀྱི་སྐབས་ལུ་གཅིག་འདི་དངུལ་རྩིས་ལྷན་ཁག་གིས་ལོ་5འི་འཆར་གཞི་11པ་དང་12པའི་གི་ནང་ལུ་འགོ་འདྲེན་འཐབ་སྟེ་ཡོད་མི་ལས་འགུལ་ཆ་མཉམ་གྱི་འཆར་དངུལ་དང་འགྲོ་སོང་གི་གནད་དོན་སྐོར་ལུ་གཙོ་བོ་བཏོན་ནུག། དེ་སྒང་འཆར་གཞི་དེ་ཚུ་འགོ་འདྲེན་འཐབ་པ་ལུ་སྤྱི་སྙོམས་ལུ་ལོ་ཕྱེད་དང་གསུམ་གྱི་ལང་དོ་ཡོདཔ་སྦེ་མཐོང་སྟེ་ཡོདཔ་ད་དེ་ལོ་5འི་འཆར་གཞི་ལས་འགུལ་མང་ཤོས་ཅིག་ར་ལོ་ངོ་གསུམ་གྱི་ནང་ལུ་མཇུག་བསྡུ་དོ་ཡོདཔ་སྦེ་མཐོང་ནི་དེ་གིས་ཨིན་པས། དཔེར་ན་ལུ་ལོ་5འི་འཆར་གཞི་11པའི་གི་ནང་ལུ་ལས་འགུལ་བརྒྱ་ཆ་75ལྷགཔ་ཅིག་ར་འཆར་གཞི་འགོ་བཙུགས་ཏེ་ལོ་གསུམ་གྱི་ནང་འཁོད་ར་མཇུག་བསྡུ་སྟེ་ཡོད་དོ་བཟུམ་ཅིག་ཨིན་པས། Since 77.4 percentage ལས་འགུལ་བརྒྱ་ཆ་77.4འབད་བའི་སྒང་ལས་ལས་འགུལ་མང་ཤོས་ཅིག་ར་འབད་རུང་ལོ་གསུམ་གྱི་ནང་ལུ་མཇུག་བསྡུ་ནུག། དེ་གིས་སྦེ་ལས་འགུལ་གྱི་དུས་ཚོད་ལུ་བལྟ་བ་ཅིན་འཆར་གཞི་དེ་ལོ་གསུམ་གྱི་དོན་ལུ་བཟོ་རུང་འོས་འབབ་མཐོང་ཅི། Project cycles and 3-year planning cycle. ཨིན་རུང་སྙན་ཞུ་དང་འཁྲིལ་བ་ཅིན་འཆར་གཞི་འགོ་བཙུགས་ཏེ་ལོ་གསུམ་གྱི་རིང་ལུ་མ་དངུལ་དངུལ་ཀྲམ་ས་ཡ་51དེ་ཅིག་གི་ལས་འགུལ་ལས་བརྒལ་ཏེ་མཇུག་བསྡུ་མི་ཚུགས་ནི་ཨིནམ་སྦེ་མཐོང་སྟེ་གི་སྦེ་འདུག། ད་རུང་ལོ་5འི་འཆར་གཞི་གི་ནང་ལུ་རྫོང་གསར་བཞེངས་འབད་ནི་དང་ཧེ་མ་གི་འཆར་གཞི་གི་ནང་ལུ་གྲུབ་མ་ཚུགས་པར་ལུས་མི་ལས་འགུལ་དེ་ཚུ་ཡང་འགོ་འདྲེན་འཐབ་དགོཔ་ཐོན་དོ་ཡོདཔ་ཨིན་པས། There's also existing trend of projects. ལས་འགུལ་ལ་ལུ་ཅིག་ལོ་ལྔ་འཆར་གཞི་འགོ་བཙུགས་ཏེ་བར་ན་ལས་ཕར་ཡང་ཐོན་ཚུལ་ཡོད། ལས་འགུལ་དེ་ཚུ་གི་དུས་ཡུན་དེ་མ་འདྲཝ་སྦེ་ཐོན་འོང་། ཨ་ནི་ལས་འགུལ་ཚུ་ཡང་འཆར་ལོ་གི་དུས་ཡུན་ལོ་ལྔ་དང་གསུམ་ག་དེ་ཅིག་འབད་རུང་དེ་ནང་ལུ་ཚུདཔ་སྦེ་བཟོ་ཚུགས་པ་ཅིན་ལས་འགུལ་མཇུག་བསྡུ་མ་ཚུགས་པའི་གནད་དོན་དེ་མར་ཕབ་འབད་ཚུགས་ནི་མས། Spillover effect could be reduced. ཏེ་འཆར་ལོ་དེ་ལོ་གསུམ་གྱི་དོན་ལུ་བཞག་པ་ཅིན་གཞུང་ག་ར་འོང་རུང་ཁོང་རའི་ཁས་བླངས་གསལ་བསྒྲགས་དེ་ཚུ་ལོ་ལྟར་གྱི་འཆར་གཞི་དང་འཆར་དངུལ་གྱི་ནང་ལུ་དུས་འཕྲོ་ལས་ར་བཙུགས་ཚུགས་ནི་གི་ནང་ལུ་ཁེ་ཕན་འབྱུང་ནི་མས་ཟེར་ཨིན་པས། ཨིན་རུང་སྙན་ཞུ་དང་འཁྲིལ་བ་ཅིན་ལོ་ངོ་གསུམ་གྱི་འཆར་ལོ་སྦེ་བཞག་དགོ་པ་ཅིན་འཆར་གཞི་ཚུ་མ་བཏུབ་བཏུབ་སྦེ་ར་བརྩམ་དགོ་ནི་ཨིནམ་མ་ཚད་ལྕོགས་གྲུབ་ཅན་གྱི་མི་སྟོབས་ཡང་དགོཔ་སྦེ་ཐོན་ཏེ་གི་སྦེ་འདུག། དེ་འབདཝ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འོག་གི་སྲིད་བྱུས་དང་འཆར་གཞི་ལས་ཚན་དང་ས་གནས་གཞུང་ཚུ་བརྩིས་ཏེ་གི་སྦེ་ལས་སྡེ་ཆ་མཉམ་ར་ཡར་དྲག་གཏང་དགོཔ་ཐོན་ནི་ཨིན་པས། དེ་བཟུམ་སྦེ་སྤྱི་ལོ་2050ཚུན་ཚོད་བཙག་འཐུ་དང་འཆར་གཞི་གི་དུས་ཡུན་འདི་གུ་ལུ་ཞིབ་འཚོལ་འབད་མི་དང་འཁྲིལ་ཏེ་ར་འབད་རུང་གནས་ཡུན་འདི་ལོ་ངོ་གསུམ་སྦེ་བཞག་པ་ཅིན་འོས་འབབ་ཡོདཔ་སྦེ་མཐོང་སྟེ་གི་སྦེ་འདུག། བཙག་འཐུ་དང་གནམ་མེད་ས་མེད་ད་ཐོན་པས་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ལོ་ལྔ་གི་རྒྱབ་ཁ་ལས་ལོ་ལྔ་གི་འཆར་གཞི་འདི་ཟླཝ་གསུམ་རེ་སྤོ་དགོཔ་ཐོན་མས་ཟེར་ཞུ་ནི། ག་ཅི་ཟེར་བ་ཅིན་གནས་སྐབས་ཀྱི་གཞུང་གསརཔ་ཚར་རེ་རེ་འགོ་བཙུགསཔ་ད་ལུ་ཏེ་སྤོ་དགོཔ་ཐོན་མས་ཟེར་ཞུ་ནི། ཏེ་ལོ་གསུམ་གྱི་འཆར་གཞི་འདི་བཟོ་ད་པ་ཅིན་ཏེ་དེ་བཟུམ་སྤོ་དགོཔ་མི་ཐོན་མས་ཟེར་ཞུ་ནི། ད་རུང་ཞིབ་འཚོལ་འདི་དང་འཁྲིལ་བ་ཅིན་འཆར་གཞི་གི་ལོ་འདི་ལོ་ལྔ་མེན་པར་ལོ་གསུམ་སྦེ་བཞག་ད་པ་ཅིན་གཞུང་གསརཔ་གཉིས་ག་ར་འོང་སྟེ་ར་འབད་རུང་ཧེ་མའི་འཆར་གཞི་གི་ལས་འགུལ་ལྷག་འཕྲོ་ཚུ་ལོ་གཅིག་ལྷགཔ་ཅིག་གི་རིང་ལུ་འགོ་འདྲེན་འཐབ་དགོཔ་ཐོན་ནི་མས་ཟེར་ཨིན་པས། 2034 ལུ་གཞུང་གསརཔ་གིས་སྔོན་མ་གི་འཆར་གཞི་གི་ལཱ་འཕྲོ་མཐུད་དེ་ཟླཝ་18 འབད་དགོ་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་2039 གི་སྐབས་ལུ་སྔོན་མ་གི་འཆར་གཞི་གསརཔ་འདི་འཕྲོ་མཐུད་དེ་ཟླཝ་27 འབད་དགོཔ་ཐོན་ནི་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ལོ་ལྔ་གི་འཆར་གཞི་ནང་ཡང་ལཱ་འཕྲོ་མཐུད་དེ་འབད་དགོཔ་འདི་ཐོན་ཏེ་ར་འདུག་ཟེར་ཞུ་ནི། ཏེ་བསྐྱར་ཞིབ་ཀྱི་ཆ་ཤས་ཅིག་སྦེ་གོང་འཕེལ་གྱི་མཉམ་འབྲེལ་པ་དང་ལོ་ལྔའི་འཆར་གཞི་བར་ན་གི་འབྲེལ་བ་གི་སྐོར་ལས་ཡང་ཞིབ་འཇུག་ལོགས་སུ་སྦེ་ར་འགོ་འདྲེན་འཐབ་ནུག། འཆར་གཞི་འདི་ལོ་ལྔ་སྦེ་བཞག་རུང་ལོ་གསུམ་སྦེ་བཞག་རུང་ཏེ་གོང་འཕེལ་མཉམ་འབྲེལ་པ་ཚུ་གིས་ཁོང་རའི་གི་འཆར་གཞི་འདི་ང་བཅས་ཀྱི་རྒྱལ་ཁབ་ཀྱི་འཆར་གཞི་དང་མཐུན་ཏོག་ཏོ་སྦེ་ར་བཟོ་ནི་གི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་གོང་འཕེལ་གྱི་དམིགས་ཡུལ་དང་ཨ་ནི་འདི་ཚུ་ར་མཐུན་པ་ཅིན་ཏེ་དུས་ཡུན་འདི་ཁོང་གིས་མཐུན་ཏོག་ཏོ་སྦེ་བཟོ་ནི་ཨིན་མས་ཟེར་ཞུ་ནི་སྦེ་ཨིན། ཏེ་འབྲུག་ལུ་སྤྱི་ལོ་1961 ལས་ཚུར་གོང་འཕེལ་གྱི་ལས་སྣ་ཚུ་ལོ་ལྔ་གི་རིང་ལུ་འཆར་གཞི་འདི་ཚུ་བརྩམས་ཏེ་གི་སྦེ་ར་འགོ་འདྲེན་འཐབ་སྟེ་ཡོདཔ་ཨིན། སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2008 ལས་གཞུང་སྐྱོང་གི་གནས་ཡུན་གསརཔ་འགོ་བཙུགས་མི་དང་དཔལ་འབྱོར་དང་མི་སེར་ཚུ་གི་དགོས་མཁོ་ལུ་འགྱུར་བཅོས་འགྱོ་མི་དེ་གིས་འཆར་གཞི་བརྩམ་ཐངས་ཀྱི་ནང་ལུ་ཡང་གདམ་ཁ་ལེགས་ཤོམ་ཅིག་འཚོལ་ཞིནམ་ལས་བལྟ་དགོ་པའི་གི་གནད་དོན་ཐོན་ཏེ་གི་སྦེ་འདུག། ཏེ་ལོ་ལྔ་གི་རིང་ལུ་འཆར་གཞི་བརྩམ་ནི་ཡོད་མི་གི་ལམ་ལུགས་ཡོད་མི་དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་ཡང་བལྟ་བའི་བསྒང་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་ཀརྨ་རྡོ་རྗེ་གིས་བསྡུ་སྒྲིག་འབད་དེ་ཕུལཝ་ཨིན། མི་ཚུ་གིས་ད་རུང་ར་སང་ཕོད་སྤྱི་ཚོགས་ཀྱི་ཚོགས་བཞུགས་ནང་ལུ་ས་གཏེར་དང་གཏེར་ཁའི་དཔྱད་ཡིག་གུ་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་རེ་བ་བསྐྱེད་དེ་སྦེ་འདུག། དེ་ཡང་བློན་ཆེན་བློ་གྲོས་ཚེ་རིང་གིས་དཔྱད་ཡིག་འདི་སང་ཕོད་གནམ་བྱཱར་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་ཨིནམ་སྦེ་གསུངས་ཏེ་ཡོད་ནི་དེ་གིས་ཨིན་མས། བློན་ཆེན་གྱིས་དཔྱད་ཡིག་འདི་ལོ་ལྟར་ར་སྤྱི་ཚོགས་ནང་ལུ་གསུང་གྲོས་ཀྱི་དོན་ལུ་ཕུལ་ནི་འདི་ཁོ་གི་འགན་ཁུར་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་དཔྱད་ཡིག་འདི་གི་ཐད་ཁར་མི་ཚུ་གིས་གཞུང་གི་ས་གཏེར་དང་གཏེར་ཁ་གི་བདག་དབང་འདི་རྒྱལ་ཁམས་ལུ་བྱིན་ནི་ནང་རྒྱབ་སྐྱོར་མེདཔ་སྦེ་ཧ་གོ་སྟེ་འདུག་ཟེར་ཨིན་མས། དེ་འབདཝ་ལས་ད་ལས་ཕར་ས་གཏེར་དང་གཏེར་ཁའི་དཔྱད་ཡིག་འདི་སྤྱི་ཚོགས་ནང་ལུ་གསུང་གྲོས་མ་གནངམ་ཚུན་ཚོད་གཞུང་གིས་གནད་དོན་འདི་གུ་གྲོས་བསྡུར་ལེགས་ཤོམ་སྦེ་ར་གནང་འོང་ཟེར་ཨིན་མས། ཨིན་རུང་ལྡོག་ཕྱོགས་འགོ་ཁྲིདཔ་གིས་འབད་བ་ཅིན་དེ་སྦེ་འགྱུར་བཅོས་འགྱོ་བ་ལུ་དོགས་པ་ཡོད་ཟེར་ཨིན་མས། དཔྱད་ཡིག་འདི་ད་ལས་ཕར་ལེགས་ཤོམ་སྦེ་འགྱོ་དགོ་པ་ཅིན་ལགས། ག་ཅི་ལུ་རག་ལས་འོང་ཟེར་བ་ཅིན་གཞུང་གི་ཁ་ཐུག་ལས་ཏེ་ག་དེམ་ཅིག་ཏེ་བསྟུན་གྲོས་འབད་ནི་ནང་ལུ་ང་བཅས་ར་ག་ར་གཞུང་འཛིན་ཚོགས་པ་ཟེར་ནི་མས། རྒྱལ་ཡོངས་ཚོགས་སྡེ་ཚོགས་འདུ་དེ་ར་ང་བཅས་ར་འབྲུག་རྒྱུ་ནོར་གཞི་རྫོང་དེ་ལ་སོགས་པའི་གི་ཏེ་འབྲེལ་ཡོད་ཀྱི་ཚོགས་སྡེ་འདི་ཚུ་ག་ར་གཅིག་ཁར་ཏེ་འཛོམས་ཏེ་གི་སྦེ་ཏེ་གཞུང་གིས་ག་དེ་དྲག་དྲག་ཏེ་ས་ག་དེ་སྦེ་འགྱོ་འོང་ག་འདི་ལུ་རག་ལས་འོང་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་གསུངས་མི་ནང་དཔྱད་ཡིག་འདི་སྤྱི་ཚོགས་ནང་ལུ་བཙུགས་ཏེ་ར་འབད་རུང་དཔྱད་ཡིག་ཆ་འཇོག་གི་ཐད་ཁར་བྱ་སྒོའི་ལམ་ལུགས་དང་འཁྲིལ་ཏེ་ལུས་པའི་སྒང་ལས་གསུང་གྲོས་གནང་ནི་གི་གནས་ཡུན་ཚང་རན་ནི་ཨིནམ་ལས་གོ་སྐབས་མི་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་ཚོགས་ཁང་གཉིས་ཀྱིས་སྤུས་ཚད་ཅན་གྱི་གཏེར་ཁ་ཚུ་རྒྱལ་ཁམས་ཀྱི་དབང་ལྡན་དང་སྤྱིར་བཏང་གི་གཏེར་ཁ་ཚུ་སྒེར་སྡེ་ལུ་བྱིན་ནི་ནང་ཞལ་འཆམ་བྱུང་ཡི་ཟེར་ཨིན་མས། ད་རུང་ཁྲི་འཛིན་གྱིས་ཚོགས་ཁང་གཉིས་ཀྱི་བར་ན་སྟབས་མ་བདེཝ་འདི་ར་སྤུས་ཚད་ཅན་གྱི་གཏེར་ཁ་དང་སྤྱིར་བཏང་གི་གཏེར་ཁ་གཉིས་ཀྱི་གོ་དོན་ནང་ལུ་བྱུང་སྟེ་ཡོདཔ་སྦེ་གསུངས་ཡི། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་སྤུས་ཚད་ཅན་གྱི་གཏེར་ཁ་འདི་ཡང་རྒྱལ་ཁབ་ནང་ལས་ཐོན་པའི་རིན་གོང་ཆེ་བའི་ས་གཏེར་རྡོ་དཀར་དང་རྡོ་ནག་དེ་ལས་རྡོ་སོལ་ཚུ་ཨིནམ་སྦེ་གསུངས་ཏེ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་གིས་སྤུས་ཚད་ཅན་གྱི་གཏེར་ཁ་དང་སྤྱིར་བཏང་གི་གཏེར་ཁ་གི་གོ་བ་ལེན་མི་འདི་དོགས་པ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། ཞི་གཡོགཔ་ཚུ་གི་གྲས་ལས་སློབ་དཔོན་ཚུ་ལུ་ཟླ་རིམ་གྱི་དངུལ་ཕོགས་མཐོ་ཤོས་སྦེ་ཐོབ་དོ་ཡོད་རུང་སློབ་དཔོན་དགོངསམ་ཞུ་མི་འདི་ཐོན་ཏེ་ར་ཡོདཔ་ཨིན། ཏེ་དེ་ཡང་སྤྱི་ལོ་2021 གི་ལོ་ལྟར་བཤེར་རིས་ཀྱི་གནད་དོན་དང་འཁྲིལཝ་ད་ལུ་དུས་ཅི་སློབ་དཔོན་300ལྷགཔ་ཅིག་དགོངསམ་ཞུ་འབད་དེ་ཡོདཔ་ལས་གྱངས་ཁ་འདི་ན་ཧིང་དང་ཕྱདཔ་ད་ལུ་ལོག་ཐབས་ཀྱི་རྩིས་ཨིན་མས། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཁོང་མང་ཤོས་ཅིག་གིས་ར་ཁས་བླངས་ཀྱི་ཐོག་ལས་དགོངསམ་ཞུ་འབད་དེ་ཡོདཔ་ཨིན་མས། དུས་ཅི་སློབ་དཔོན་350ལྷགཔ་ཅིག་དགོངསམ་ཞུ་འབད་དེ་ཡོད་ས་ལས་220དེ་ཅིག་འདི་ཁས་བླངས་ཀྱི་ཐོག་ལས་དགོངསམ་ཞུ་འབད་དེ་ཡོདཔ་ཨིན་མས། ད་རུང་དགོངས་ཞུ་འབད་མི་ཚུ་གི་གྲས་ལས་སློབ་དཔོན་54འདི་ལོ་གྲངས་ཚང་མི་ཚུ་ཨིནམ་ད་གསུམ་འདི་བཏོན་བཏང་མི་དེ་ལས་49འདི་ཁག་འབག་གི་གནས་ཡུན་ཚང་མི་ཚུ་ཨིན་མས། དེ་འབདཝ་ལས་སློབ་དཔོན་དགོངས་ཞུ་འབད་མི་གི་གནས་ཚད་འདི་བརྒྱ་ཆ་3.4ལུ་ལྷོད་དེ་ཡོདཔ་ཨིན་མས། ཏེ་སྙན་ཞུ་འདི་ནང་སློབ་དཔོན་ཚུ་དགོངས་ཞུ་འབད་མི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་བཀོད་དེ་མེད་རུང་མིང་མ་བཏོན་པར་སློབ་དཔོན་དག་པ་ཅིག་གིས་སླབ་མིའི་ནང་སློབ་དཔོན་ཚུ་དགོངས་ཞུ་འགྱོ་དགོ་པའི་གནད་དོན་ལེ་ཤ་ཅིག་ར་ཡོད་ཟེར་བཤད་ཅི། དང་པ་ར་ང་བཅས་ཀྱི་ཨ་ནི་སློབ་གྲྭ་གི་ད་འགོ་དཔོན་འདི་ཚུ་ལེགས་ཤོམ་དགོ་པས་པ་ལགས། འགོ་དཔོན་འདི་ཚུ་ལེགས་ཤོམ་མེན་འདི་གིས་ཅིག་འདི་ཡང་ནཱ་ལས་བརྟེན་ཏེ་དགོངས་ཞུ་མས་ཟེར། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་སློབ་གྲྭ་ཁག་ཚུ་ནང་ལས་ཕར་ང་བཅས་མཐུན་རྐྱེན་མིན་འདུག་པ་ལགས། མཐུན་རྐྱེན་ད་ཨ་ནི་བཟུམ་པྲིན་ཊར་ལོ་པེ་པར་ལོ་ཐ་ན་ཅརཊ་པེ་པར་ཅིག་ལེགས་ཤོམ་སྦེ་མི་ཐོབ་པས་པ་ལགས། ཨ་ནི་འབད་ནི་འདི་གིས་དགོངས་ཞུ་མས་ཟེར་ལགས། གཉིས་པ་ཟེརཝ་ད་ཝརཀ་ལོཌ་གནམ་མེད་ས་མེད་ཀྱི་འདུག་པ་ལགས། ང་བཅས་ལཱ་འབད་དགོཔ་ལགས། Teachers are pleased. དགོངས་ཞུ་འབད་འགྱོ་མི་གི་གནད་དོན་ཅིག་འདི་དང་པ་ར་སློབ་དཔོན་དང་ཁོང་རའི་བཟའ་ཚང་གི་སྟབས་བདེ་ཧིང་ལུ་མ་བལྟ་བར་དབང་འཛིན་གྱིས་ཁོང་རའི་བློ་འདོད་དང་འཁྲིལ་ཏེ་སློབ་གྲྭ་ཚུ་ནང་ལས་ཕར་བཏང་མི་འདི་ཨིན། དེ་བཟུམ་སྦེ་སློབ་དཔོན་ཚུ་རང་སོའི་ཁྱད་རིག་དང་མ་འཁྲིལ་བའི་སློབ་ཚན་ཚུ་སྟོན་དགོཔ་ལས་སློབ་དཔོན་ཚུ་དགའ་སྐྱོ་མེད་པར་དགོངས་ཞུ་འབད་འགྱོཝ་མས། Level against their qualification. དེ་དང་གཅིག་ཁར་ཤེས་རིག་བློན་པོ་ཇའི་བི་ར་གིས་བརྒྱུད་འཕྲིན་གྱི་ཐོག་ལས་གསུངས་མིའི་ནང་གནད་དོན་འདི་ཚ་གྱང་ཆེ་བའི་གནད་དོན་ཅིག་ཨིན་རུང་གོ་སྐབས་ལེགས་ཤོམ་འཚོལ་ཏེ་འགྱོ་དོ་ཡོད་མི་ལུ་ཁོང་གི་ཁ་ཐུག་ལས་སློབ་དཔོན་ནང་ར་སྡོད་དགོ་ཟེར་བཀའ་རྐྱབ་ནི་གི་འོས་འབབ་མེད་ཟེར་ཨིན་མས། ད་རུང་བློན་པོ་གིས་གསུངས་མིའི་ནང་ཕྱིའི་རྒྱལ་ཁབ་ཚུ་ནང་ལས་ཕར་གོ་སྐབས་ལེགས་ཤོམ་ཡོདཔ་ལས་སློབ་དཔོན་ཚུ་དགོངས་ཞུ་འགྱོ་མི་གི་སྲོལ་འདི་ད་ལས་ཕར་ལོ་ལྔ་དང་ཡང་ཅིན་དེ་ལས་ཡང་ལྷག་སྟེ་སྡོད་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་སློབ་དཔོན་ཚུ་དགོངས་ཞུ་འགྱོ་མ་བཅུག་པར་བཞག་ནི་གི་དོན་ལུ་ལཱ་གི་གནས་སྟངས་ཡར་དྲག་བཏང་ནི་དང་ཁྱད་རིག་གོང་འཕེལ་གྱི་ལས་སྣ་ཚུ་ལེགས་ཤོམ་བཟོ་ནི་དེ་ལས་ལཱ་འགན་ཚུ་མར་ཕབ་འབད་དེ་གུ་ཡངས་ཏོག་ཏོ་བཟོ་ནི་གི་ཐབས་ལམ་ཚུ་སྟོན་ཏེ་ར་ཡོདཔ་ཨིན་མས། ཏེ་འདས་པའི་ལོ་དྲུག་གི་ནང་འཁོད་རྒྱལ་ཁབ་ནང་སློབ་དཔོན་སྟོང་ཕྲག་གཉིས་དེ་ཅིག་གིས་དགོངས་ཞུ་འབད་དེ་འབད་འདུག། སྙན་ཞུ་འདི་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་སློབ་དཔོན་སྟོང་ཕྲག་བཅུ་ཐམ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལམོ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གཞུང་གིས་འདས་པའི་ཟླཝ་ནང་ལུ་ནད་ཡམས་ཀྱི་ཉེན་ཁ་ཆུང་བའི་ས་གོ་ཚུ་ནང་ལས་ཕར་སྒྲ་དབྱངས་འདི་ཚུ་མ་གཏོགས་གཞན་མི་སྤྲོ་སྟོན་ཁང་ཚུ་སྒོ་ཕྱེ་ད་ཆོགཔ་སྦེ་གསལ་བསྒྲགས་འབད་མི་དེ་གིས་སྒྲ་དབྱངས་ཀྱི་ཇོ་བདག་ཚུ་རྣམ་རྟོག་ལང་དགོཔ་ཐོན་ཏེ་འབད་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མིའི་ནང་སྡེ་བཞི་བློན་ཆེན་ཡིག་ཚང་གིས་སྒྲ་དབྱངས་ཚུ་གི་དོན་ལུ་གསལ་བསྒྲགས་ལོགས་སུ་སྦེ་ར་བཏང་དགོཔ་ཅིག་ཨིན་རུང་ད་ལྟོ་ཚུན་ཚོད་ག་ནི་ཡང་ལྷོད་ནི་མིན་འདུག་ཟེར་བཤད་ཅི། ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྒྲ་དབྱངས་ཚུ་སྒོ་བསྡམས་བཞག་སྟེ་ད་རེས་འབདཝ་ད་ཡུདཔ་ཅིག་ལོ་གཉིས་ཡར་ལང་དོ་ཡོདཔ་ཨིན། ཏེ་ཁོང་ཇོ་བདག་ཚུ་གིས་སྒྲ་དབྱངས་ཚུ་ལོག་སྒོ་ཕྱེ་ནི་གི་ཐད་ཁར་བློན་ཆེན་ལུ་ཞུ་བ་ཚར་ལེ་ཤ་ཅིག་ར་འབད་ཡོདཔ་ཨིན་རུང་ད་ལྟོའི་བར་ན་ཡང་གཞུང་གི་ཁ་ཐུག་ལས་ཡིག་ཐོག་གི་བཀོད་རྒྱ་ཅིག་ལུ་སྒུག་པའི་བསྒང་ར་ཡོད་ཟེར་ཨིན་མས། ད་ང་བཅས་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཡང་ཚར་ལྔ་དེ་ཅིག་ཏེ་ལོགས་སུ་སྦེ་ར་ཡར་བཅར་ནི་གི་གོ་སྐབས་དེ་ཡང་གནང་། ང་བཅས་ར་ལུ་སྟབས་བདེཝ་མ་བདེཝ་གི་སྐྱིད་སྡུག་དེ་ཚུ་ག་ར་བཤད་དེ་གིས་སྦེ་ཡར་མི་རྗེ་ལུ་ཞུ་ནི་གི་གོ་སྐབས་ཡང་ལེ་ཤ་ར་ལེན་ཡི་ལགས། ཨིན་རུང་ཡར་ལས་གཟིགས་གེ་བཅར་གེ་ཟེར་ཏེ་གསུངས་ཡི། ད་ལྟོ་ཚུན་ཚོད་ག་ནི་གཟིགས་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ཁ་ཐུག་ལས་ལོགས་སུ་སྦེ་ར་ད་གཞུང་ལུ་ཞུ་ཡི་ལགས། ད་ཡིག་ཐོག་ལུ་སྦེ་ཏེ་སྒྲ་དབྱངས་འདི་སྒོ་བསྡམ་ནི་ཨིན་ན་ཕྱེ་བ་ཅིན་ག་དེ་སྦེ་ཕྱེ་ནི་ཨིན་ན་ཨ་ནི་ཧིང་སངས་ས་ཅིག་ཡར་ལས་མར་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར། ཏེ་ང་བཅས་ཀྱིས་ཨ་ནི་སྒྲ་དབྱངས་ཨ་རྟག་ག་ཨིནམ་སྦེ་ཕྱེ་བ་ཅིན་ཏེ་ང་བཅས་སྒྲ་དབྱངས་ཀྱི་ཕྱག་ལཱ་མཛད་མི་འབད་རུང་འདྲ་ཡ་ཏེ་གི་སྦྱིན་བདག་ཟེར་རུང་འདྲ་ཡ་ཇོ་བདག་ཟེར་རུང་འདྲ་ཡ་ལགས། ཨ་ནི་ཡོདཔ་ཅིག་900ལྷགཔ་ཅིག་གིས་ང་བཅས་ཀྱིས་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ཟེར་ཞུ་ནི་ལགས། ཏེ་མངའ་བདག་རིན་པོ་ཆེ་གིས་སྐྱིད་སྡུག་གནང་མི་དེ་ཡང་ང་བཅས་ཀྱིས་ད་མི་ཞུ་ཟེར། ཨིན་རུང་འབྲུག་སྒྲ་དབྱངས་ཚོགས་པ་འདི་ད་རེས་སྒྲ་དབྱངས་ཚུ་ལོག་སྒོ་ཕྱེ་བཅུག་པའི་རེ་བ་བསྐྱེད་དེ་ར་ཡོདཔ་ཨིན་མས། ད་ང་བཅས་ཀྱི་རེ་བ་ཚུ་ར་གཞུང་གིས་ཐུགས་ཐག་བཅད་དེ་གིས་སྦེ་ད་ལམ་ལུགས་ཅིག་བཟོ་སྟེ་གིས་སྦེ་གནང་འོང་མནོ་བའི་གི་རེ་བ་ཨིན་ལགས། དེ་ནང་ལུ་ཡང་ད་ལཱ་འབདཝ་ད་ལུ་སྟབས་བདེ་ཏོག་ཏོ། ཏེ་ཧེ་མ་བ་ཡང་ཁེབ་ས་མངམ་བཟོ་ནི་ཡོདཔ་ཅིག། ཧེ་མ་བ་ཡང་མིང་གཏམ་ལེགས་ཤོམ་ཐོབ་ནི་ཡོདཔ་ཅིག། རྒྱལ་ཁབ་ལུ་ཕནམ་ཅིག། གཞུང་ལུ་འབད་རུང་ང་བཅས་ཁ་ཐུག་ལས་ཁྲལ་དང་འདི་ཚུ་ཡར་སེང་སྦེ་ཕུལ་ཚུགས་ནི་གི་ཏེ་ཐབས་ལམ་ཅིག་སྟོན། ཏེ་ང་བཅས་འབད་རུང་ཏེ་འོང་འབབ་མངམ་སྦེ་ཏེ་བཟོ་ཚུགས་པའི་གི་ཏེ་ཐབས་ལམ་ཅིག་གཞུང་གིས་སྟོན་གནང་འོང་མནོ་བའི་གི་རེ་བ་ཨིན་ལགས། ཨིན་རུང་བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་གསུངས་མིའི་ནང་སྒྲ་དབྱངས་ཚུ་ལོག་སྒོ་ཕྱེ་བཅུག་ནི་གི་ཐད་ཁར་ད་ལྟོའི་བར་ན་ཡང་བློ་སྟོབས་ཅིག་ཐོབ་མ་ཚུགས་པར་ཡོད་ཟེར་ཨིན་མས། དེ་ཡང་བློན་ཆེན་གྱིས་གསུངས་མིའི་ནང་རྒྱལ་ཁབ་ནང་འཁོད་ཀྱི་སྒྲ་དབྱངས་མང་ཤོས་ཅིག་ར་གཞུང་གིས་བཟོ་སྟེ་ཡོད་པའི་གནས་ཚད་ཅན་གྱི་ཁྱད་ཚད་ཚུ་སྒྲུབ་མི་ཚུགས་པས་ཟེར་ཨིན་མས། ཏེ་ཁྱད་ཚད་འདི་ནང་ཐོན་ས་དང་འཛུལ་སའི་ས་གོ་ཚུ་སོ་སོ་སྦེ་ར་དགོ་པའི་ཁར་ཕོ་སྐྱེས་དང་ཨམ་སྲུ་གི་ཆབ་གསང་ཚུ་ཡང་སོ་སོ་སྦེ་ར་དགོཔ་སྦེ་ཡོདཔ་ཨིན་མས། དེ་བཟུམ་སྦེ་འཁྲབ་སྟེགས་དང་ལྟདམོ་བལྟ་མི་ཚུ་གི་བར་ན་ས་སྟོང་མི་ཊར་2དང་ཏམ་ཁུ་འཐུང་སའི་ཁང་མིག་དེ་ལས་ཞབས་ཁྲ་རྐྱབ་ནི་དང་འཐེན་ནི་གི་དོན་ལུ་ཏི་རུ་ལེན་ནི་གི་ལམ་ལུགས་འདི་ཡང་མེདཔ་སྦེ་བཟོ་དགོཔ་སྦེ་ཨིན་མས། ཏེ་དུས་ཅི་སྤྱི་ཟླ་གཉིས་པའི་ནང་ནང་བཟོ་དང་བཟོ་གྲྭ་ཆུང་བའི་ལས་ཁུངས་ཀྱིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ད་རེས་སྒྲ་དབྱངས་བརྒྱད་རྐྱངམ་ཅིག་གིས་ཁྱད་ཚད་ཚུ་སྒྲུབ་ཚུགས་དོ་ཡོདཔ་སྦེ་མཐོང་སྟེ་འདུག། ད་རེས་རྒྱལ་ཁབ་ནང་སྒྲ་དབྱངས་60ལྷགཔ་ཅིག་ཡོདཔ་ཨིན་མས། ཏེ་བློན་ཆེན་གྱིས་གསུངས་མིའི་ནང་གཞུང་གི་ཁ་ཐུག་ལས་སྒྲ་དབྱངས་ཚུ་ཁྱད་རིག་དང་ལྡནམ་སྦེ་བཟོ་ནི་གི་རྩིས་རྐྱབ་དོ་ཡོདཔ་མ་ཚད་ག་དེ་ཅིག་སྦེ་སྒྲ་དབྱངས་སྒོ་བསྡམ་ནི་གི་དང་འདོད་ཡོད་མི་ཚུ་ལུ་རྒུད་འཐུས་ཚུ་ཡང་སྤྲོད་འོང་ཟེར་ཨིན་མས། དེ་དང་གཅིག་ཁར་འབྲུག་སྒྲ་དབྱངས་ཚོགས་པ་གིས་ཤུལ་མའི་བདུན་ཕྲག་ནང་བློན་ཆེན་ཡིག་ཚང་ནང་ལུ་བཅར་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཕུན་ཚོགས་གླིང་ལུ་ནང་སོ་གི་གནད་དོན་ཁག་ལེ་ཤ་ཅིག་གུ་ཞིབ་དཔྱད་འབད་མི་དང་འབྲེལ་བཅའ་དམ་འགོ་དཔོན་གསུམ་བརྩིས་ཏེ་སྦེ་མི་ངོམ་བཞི་དོ་དམ་འོག་ལུ་བཞག་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ལུ་ཕུན་ཚོགས་གླིང་གི་རྡོ་ཕབ་ལེན་འབད་སའི་ས་གོ་ནང་ལས་བཅའ་དམ་འགོ་དཔོན་དང་རྡོ་ཕབ་ལེན་འབད་མི་ཚུ་གིས་ནང་སོ་ལེན་མི་དང་བང་བཙོང་སྟེ་སྦེ་ཏི་རུ་ལེན་མི་ཚུ་འདུག་ཟེར་བའི་བརྡ་ལན་ཐོབ་པའི་ཤུལ་ལྷན་ཚོགས་འདི་གིས་ཞིབ་དཔྱད་འབད་ནི་འགོ་བཙུགས་ནུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནི་དེ་ཡང་ཕུན་ཚོགས་གླིང་འདི་འགྲོ་འགྲུལ་བཀག་དམ་དམ་དམ་ནང་ཨིན་ཏེ་འབད་རུང་ནད་གཞི་ཀོ་བིཌ་19་ཐོབ་མི་ཐོན་ཏེ་ར་སྡོད་པའི་ནམ་དུས་ལུ་འགོ་བཙུགས་ཡོདཔ་ཨིན་མས། ཏེ་གནད་དོན་ཅིག་ནང་མི་ངོམ་གཉིས་ཁར་བསྡོམས་ཞིནམ་ལས་རྡོག་མ་གི་ཚོང་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཁོང་གཉིས་ཀྱིས་བཅའ་དམ་འགོ་དཔོན་ཚུ་དང་གཅིག་ཁར་འགོ་མཐུད་དེ་བཙོང་ཁྲལ་ལས་བཟོ་ཐབས་ལུ་བཅའ་དམ་འགོ་དཔོན་ཚུ་ལུ་ནང་སོ་བྱིན་ཡོདཔ་ཨིན་མས། ཏེ་ནང་སོ་ཚུ་ཡང་ཚོང་ཚར་རེ་བཏངམ་ད་དངུལ་ཀྲམ་སྟོང་ཕྲག་10་ལས་སྟོང་ཕྲག་80་གི་བར་ན་བྱིན་ཏེ་ཡོདཔ་ཨིན་མས། ད་རུང་ཁོང་མི་ངོམ་གཉིས་དེ་ཏམ་ཁུའི་ཐོན་སྐྱེད་ནག་ཚོང་འཐབ་མི་ནང་ལུ་ཡང་འབྲེལ་བ་ཡོདཔ་ཨིན་མས། ལྷན་ཚོགས་དང་འཁྲིལཝ་ད་བཅའ་དམ་འགོ་དཔོན་ཚུ་གིས་ཚོང་ནང་འདྲེན་འཐབ་མི་དང་བཀྲམ་སྤེལ་འབད་མི་ཚུ་ལས་ནང་སོ་དགོཔ་སྦེ་སླབ་མི་ནང་འབྲེལ་བ་ཡོདཔ་སྦེ་བདའ་ཚུགས་ནི་ཟེར་ཨིན་མས། ཁོང་ཆ་ཁྱབ་ཀྱིས་ནང་སོ་སྦེ་ལེན་མི་ཏི་རུ་ཚུ་སྤྱིར་བཏང་ཚོང་ལཱ་གཞན་དང་གཅིག་ཁར་སླ་བསྲེ་ནིའི་དོན་ལས་ཁོང་རའི་ཆ་རོགས་དང་ཚོང་པ་གཞན་གྱི་དངུལ་ཁང་གི་རྩིས་ཁྲ་ཨང་ཚུ་ལག་ལེན་འཐབ་ནུག་ཟེར་ཨིན་མས། ད་རུང་ཞིབ་དཔྱད་འབད་མི་སྡེ་ཚན་དེ་གིས་སྣུམ་འཁོར་ཊཱག་ནང་འདྲེན་འཐབ་མི་ཅིག་ཡང་སྣུམ་འཁོར་ཚུ་ནང་འདྲེན་འབད་བའི་སྐབས་སྔོ་ལྗང་གི་ཁྲལ་ལས་ཟུར་ཐབས་འབད་མི་ནང་འབྲེལ་བ་ཡོདཔ་སྦེ་མཐོང་ནུག། ཏེ་ལྷན་ཚོགས་ཀྱིས་ཕུན་ཚོགས་གླིང་ལུ་གནད་དོན་དེ་ཚུ་གི་ཐོག་ལུ་ཞིབ་དཔྱད་ཧེང་སྐལ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཕུན་ཚོགས་གླིང་ལུ་ཟུར་བཞག་གི་ཐོན་སྐྱེད་བགོ་བཀྲམ་དང་འཛིན་སྐྱོང་གི་ནང་ལུ་ངན་ལྷད་ག་ནི་ཡང་འབད་འབདཝ་མེདཔ་སྦེ་མཐོང་ནུག། ཏེ་ལྷན་ཚོགས་ནང་ལུ་ཟུར་བཞག་གི་ཐོན་སྐྱེད་བགོ་བཀྲམ་འབད་མི་འགོ་དཔོན་ཚུ་དང་ཟུར་བཞག་གི་ཞབས་ཏོག་བྱིན་མི་ཚུ་ལུ་ནང་སོ་བྱིན་མས་ཟེར་བའི་ཉོགས་བཤད་ཚུ་ལྷོད་པའི་ཤུལ་ལས་ཞིབ་དཔྱད་དེ་ལོགས་སུ་སྦེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་གནས་ཚུལ་དེ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ཚེས་9་གི་ཚེ་ཐིམ་ཕུག་ལས་ཨིན་མི་ཉེས་ཅན་མཁའ་འགྲོ་དབང་མོ་ལུ་ཁེངས་ལོག་གི་གནོད་འགེལ་འཐབ་པའི་ཉེས་པ་ལུ་བཙོན་ཁྲིམས་ལོ་21་གི་ཁྲིམས་གཅོད་བཏོན་ནུག། ཏེ་ཁྲིམས་ཀྱི་འདུན་ས་ལས་མོ་ལུ་གནོད་འགེལ་ཁག་གསུམ་གྱི་ཉེས་འཛུགས་ཕོག་སྟེ་ཡོད་མི་ལུ་གནོད་འགེལ་རེ་ལུ་ཉེས་ཁྲིམས་ལོ་ངོ་7་རེ་བཀལ་ཡོདཔ་ཨིན་མས། དུས་ཅི་སྤྱི་ཟླ་དགུ་པའི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་མཁའ་འགྲོ་དབང་མོ་ལུ་སྟབས་གཅིག་གི་ཉེས་ཁྲིམས་ལོ་5་བཀལ་བཏང་བའི་ཤུལ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་སྲོལ་ཡར་སེང་གནང་དགོཔ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་སྦེ་ཡོདཔ་ཨིན། རྫོང་ཁག་ཁྲིམས་ཀྱི་འདུན་ས་ལས་མཁའ་འགྲོ་དབང་མོ་ལུ་ཚུལ་དང་མ་མཐུན་པའི་ཡི་གུ་ཁག་གསུམ་བྲིས་པའི་ཉེས་འཛུགས་བཀལ་ཡོདཔ་ཨིན། ཏེ་རྫོང་ཁག་ཁྲིམས་འདུན་གྱི་འཁྲུན་ཆོད་དང་འཁྲིལཝ་ད་མོ་གིས་མོ་རའི་རྨགཔ་བགྲེསཔ་དང་ཁོ་གི་བཟའ་ཚང་འཐུས་མི་ཚུ་གི་མི་ཚེ་མེདཔ་བཏང་ནི་གི་དོན་ལས་མི་ངོམ་དག་པ་ཅིག་ལུ་ཚུལ་དང་མ་མཐུན་པའི་ཡི་གུ་ཚུ་བཀྲམ་བཅུག་སྟེ་ཡོདཔ་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་སྐུར་འདེབས་སམ་འཁྲུག་སློང་ཁྱད་གསོད་ཀྱི་སེམས་ཤུགས་འབྲུག་གཞུང་ལུ་མི་སེར་འཁོན་འཛིན་གྱི་ཆེད་དུ་དམིགས་ཏེ་རྒྱལ་པོའམ་རྒྱལ་གཞུང་ལུ་རྫུན་ཤུགས་དང་སྐུར་འདེབས་གནོད་སེམས་ཀྱི་བརྗོད་དོན་སྤེལ་བ་ཅིན་ཁེངས་ལོག་གི་གནོད་འགེལ་གྱི་ཉེས་སྐྱོན་ཨིནམ་སྦེ་བརྩི་དགོཔ་སྦེ་ཨིན་མས། དེ་ལུ་དབྱེ་རིམ་གསུམ་པའི་ཉེས་ཁྲིམས་ལོ་5་ལས་9་གི་བར་ན་སྨིན་དགོཔ་སྦེ་ཨིན་མས། དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་ལས་མཁའ་འགྲོ་དབང་མོ་དང་འབྲེལ་བ་ཡོད་པའི་གྱེན་ལོག་དམག་རྒོལ་དང་འཇིགས་སྐུལ་གྱི་གནོད་འགེལ་འཐབ་ཡོད་པའི་རྩོད་གཞི་འདི་གི་ཐོག་ལུ་ད་ལྟོ་འཁྲུན་ཆོད་མ་གནང་པར་ཡོདཔ་ཨིན། ཏེ་སྤྱི་ཟླ་བདུན་པའི་ནང་ཐིམ་ཕུག་རྫོང་ཁག་ཁྲིམས་འདུན་གྱིས་རྩོད་གཞི་དེ་ནང་འབྲེལ་བ་ཡོད་མི་བཞི་ཆ་ར་ལུ་བཙོན་ཁྲིམས་བཀལ་ཡོདཔ་ཨིན་རུང་ཁོང་ཆ་ཁྱབ་ཀྱི་གྲས་ལས་གསུམ་གྱིས་ཆེ་མཐོ་ཁྲིམས་འདུན་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་དེ་མ་པ་ལས་མེདཔ་སྦེ་བཟོ་ནི་གི་ཐད་ཁར་ལུ་འབྲུག་ལྟ་བཤལ་ཚོགས་སྡེ་ལས་ངོས་ལེན་མེདཔ་ཨིན་མས། ཨིན་རུང་འབྲུག་ལུ་འོང་མི་ལྟ་བཤལཔ་ཚུ་ཟུར་བཞག་ནང་ལུ་སྡོད་པའི་རིང་ཡུན་བརྟན་གོང་འཕེལ་གྱི་འཐུས་དེ་སྤྲོད་མི་དགོ་ནི་ཨིན་མས། ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་དེ་སྦེ་ཐག་བཅད་མི་དེ་ཡང་ཚོགས་སྡེ་དེ་གིས་ཞུ་བ་འབདཝ་བཞིན་དུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་བཅའ་ཁྲིམས་2021་ཅན་མའི་གོ་དོན་བཤད་དེ་བསླབ་སྟོན་བྱིན་མི་གུ་གཞི་བཞག་སྟེ་ཨིནམ་སྦེ་བཤད་ཅི། ཚོགས་སྡེའི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་གྱིས་བཤད་མི་ནང་ཟུར་བཞག་ནང་ཡོད་མི་མི་ངོམ་དེ་ལྟ་བཤལཔ་སྦེ་མི་བརྩི་ཟེར་ཨིན་མས། ཏེ་སྤྱི་ཟླ་དགུ་པའི་ནང་ལྟ་བཤལ་ཚོགས་པ་གིས་གཞུང་ལུ་ནད་ཡམས་ཀྱི་ཤུལ་ལས་གནས་སྟངས་ཨ་རྟག་ཧ་ལུ་འགྱོ་ནིའི་ཐབས་ཤེས་བཟུམ་ཅིག་སྦེ་ཡུན་བརྟན་གོང་འཕེལ་གྱི་འཐུས་དེ་མེདཔ་སྦེ་བཟོ་དགོ་པའི་གྲོས་འཆར་ཕུལ་ཡོདཔ་ཨིན། ཚོགས་པ་དང་འཁྲིལ་བ་ཅིན་དེ་སྦེ་འཐུས་མེདཔ་སྦེ་བཟོ་མི་དེ་གིས་ལྟ་བཤལཔ་ལེ་ཤ་སྦེ་འོང་ནི་ནང་ལུ་སྤྲོ་བ་བསྐྱེད་བྱུང་ཟེར་ཨིན་མས། ད་རེས་ལུང་ཕྱོགས་ཀྱི་ལྟ་བཤལཔ་ཚུ་ཉིནམ་རེ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དངུལ་ཀྲམ་1200་རེ་དང་རྒྱལ་སྤྱིའི་ལྟ་བཤལཔ་ཚུ་འབད་བ་ཅིན་ཉིནམ་རེ་ལུ་ཌོ་ལར་65་རེ་སྤྲོད་དགོཔ་ཨིན། ག་དེམ་ཅིག་སྦེ་ང་བཅས་ཀྱི་སྲིད་བྱུས་ནང་ལུ་འགྱུར་བ་ཅིག་འབད་བའི་སྒང་ལས་ཐོ་ཅིག་ཕོག་ཤོར་བ་ཅིན་ལོག་སྲིད་བྱུས་འདི་སྔར་བཟུམ་སྦེ་བཟོ་ནི་གི་ཏེ་གནམ་མེད་ས་མེད་ལཱ་ཁག་བཏང་འོང་ཟེར་ཞུ་ནི་ལགས། འདི་མ་ཚད་ཏེ་ང་བཅས་ར་གི་འཐུས་འདི་ཚུ་དགོངས་ཡངས་བཏང་སྟེ་སྦེ་ད་ཤེལ་པ་འདི་ཚུ་གྱངས་ཁ་ཡར་སེང་ཚུགས་ག་ཟེརཝ་ད་ལུ་དེ་ཡང་ང་བཅས་ཀྱིས་ཐད་རི་བ་རི་སྦེ་ཞུ་མི་ཤེས་པས་ཟེར་ཞུ་ནི། ཡོངས་ཁྱབ་མདོ་ཆེན་དང་འཁྲིལ་བ་ཅིན་དེ་བཟུམ་མའི་གྲོས་འཆར་ཅིག་ཧེ་མ་ཡང་གཞི་བཙུགས་འབད་ཡི་ཟེར་ཨིན་རུང་དེ་གིས་ཕན་ཐོགས་དེ་ཨིན་ཟེརཝ་ཅིག་མ་བྱུང་ཟེར་ཨིན་མས། ང་བཅས་ཀྱིས་ཧེ་མ་འབད་བ་ཅིན་ཏེ་ང་བཅས་ར་གི་ཕར་ཤར་ཕྱོགས་རྫོང་ཁག་ནང་ལུ་ཕར་ལྟ་བཤལ་པ་འདི་ཚུ་མི་འགྱོ་བས་ཟེར། ད་ཁོང་ཕར་ལྟ་བཤལ་པ་འདི་ཚུ་ཨ་ཙི་མངམ་སྦེ་ཕར་བསྐྱལ་དགོ་པ་ཅིན་ཏེ་ང་བཅས་ར་གི་SDF་ཟེར་ད་རིས་ནཱ་ཞུ་དོ་བཟུམ་སྦེ་SDF་འདི་ཡུན་བརྟན་གོང་འཕེལ་གྱི་འཐུས་འདི་དགོངས་ཡངས་བཏང་ནུག་ལགས། ལོ་ལྔ་གི་རིང་ལུ། ཏེ་དེ་འབདཝ་ད་ང་བཅས་ཀྱིས་དེ་སྦེ་ཐོ་འདི་ཚུ་བལྟ་འབདཝ་ད་ལུ་ཏེ་འདི་གིས་གནམ་མེད་ས་མེད་གྲུབ་འབྲས་སྦོམ་ཅིག་མ་ཐོན་པས་ཞུ་ནི་ལགས། ཏེ་ད་རེས་ནངས་པ་ང་བཅས་ཀྱི་ད་ཤར་ཕྱོགས་རྫོང་ཁག་ནང་ལུ་ཕར་ལྟ་བཤལ་པ་འདི་ཚུ་ཨ་ཙི་མངམ་སྦེ་མ་འགྱོ་བའི་གི་དཀའ་ངལ་འདི་ཚུ་ཡོད་པའི་སྐོར་ལས་ད་ལྟོ་ཐོན་ཐོན་ས་ར་ཡོད་ཡོད་ཟེར་ཞུ་ནི་ལགས། ཁོ་གིས་འབད་བ་ཅིན་ལྟ་བཤལ་ལས་སྡེའི་ཁ་ཐུག་ལས་ལྟ་བཤལ་ལེ་ཤ་སྦེ་འོང་བཅུག་ནིའི་དོན་ལུ་ཚོང་བསྒྲགས་འབད་ནི་ལ་སོགས་པའི་ཐབས་ཤེས་གཞན་ཚུ་བཏོན་དགོཔ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་རྒྱལ་སྤྱིའི་གནམ་གྲུ་ཐང་ལུ་བསྒྱུར་བཅོས་འབད་བ་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། དེ་ད་རེས་མཁའ་འགྲུལ་ལས་ཁུངས་ཀྱིས་རང་བཞིན་གྱི་རྐྱེན་ངན་དང་གློ་བུར་གྱི་དོན་ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་གནམ་གྲུ་འཕུར་ནི་དང་ཆགས་ནི་གི་ཐང་འདི་སོ་སོ་ཅིག་བཟོ་ནི་གི་འཆར་གཞི་ལས་བརྒལ་མེདཔ་ཨིན་མས། ཏེ་ལས་ཁུངས་འདི་གིས་ད་ལྟོ་གནམ་གྲུ་ཐང་གི་འཆར་གཞི་ཨམ་འདི་གུ་ལུ་ལཱ་འབད་བའི་བསྒང་ར་འདུག། དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་རྒྱལ་སྤྱིའི་གནམ་གྲུ་ཐང་སྦེ་བསྒྱུར་བཅོས་འབད་ནི་གི་འོས་འབབ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་ནི་འདི་གཙོ་རིམ་ནང་ལུ་ཚུད་དེ་སྦེ་མེད་ཟེར་བཤད་ཅི། ད་ལྟོ་འཆར་གཞི་ཨམ་འདི་བརྩམ་དགོ་ཨིན་ལགས། ཏེ་ཨ་ནི་འབད་ནི་འདི་གིས་འཆར་གཞི་ཨམ་འདི་བརྩམས་ཚརཝ་ད་དེ་ལས་ཡོདཔ་ཅིག་མ་དངུལ་ག་དེམ་ཅིག་འབྱུང་ག། ཏེ་ཨ་ནི་དང་འཁྲིལ་ཏེ་དེ་ལས་ང་བཅས་ཀྱིས་ལཱ་འདི་ཨ་ནི་ལུ་འགོ་བཙུགས་ནི་སྦེ་ཨིན་ལགས། ཏེ་ད་ལྟོ་དེ་འཕྲོ་ལས་ར་རྒྱལ་སྤྱིའི་གནམ་གྲུ་ཐང་འདི་བཟོ་བ་འདི་ཡང་ང་བཅས་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ར་གོང་མ་ཚུགས་པ་ལགས། ཡ་གི་འདི་ཨ་ནི་ནད་གཞི་འདི་མ་འོངམ་གི་ཧེ་མ་ཅ་30་སླབ་ང་བཅས་ཀྱིས་ལག་ལེན་འཐབ་མ་ཚུགས་ལགས། ད་ལྟོ་ར་ཅ་70་ཡོདཔ་ལགས། ད་རུང་ཁོ་གིས་སླབ་མི་ནང་ད་ལྟོ་དགེ་ལེགས་ཕུག་ནང་འཁོད་གནམ་གྲུ་ཐང་འདི་གནམ་གྲུ་སྦོམ་ཨེར་བཱསི་ཚུ་འཕུར་འགྲུལ་འབད་ཚུགས་པའི་གནས་ཚད་དང་མཐུནམ་སྦེ་མེད་ཟེར་ཨིན་མས། དེ་འབདཝ་ལས་ལས་ཁུངས་ཀྱིས་རྐྱེན་ངན་རེ་བྱུང་བའི་སྐབས་མཁའ་འགྲུལ་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་བྱིན་ནི་གི་དོན་ལུ་གནམ་གྲུ་འཕུར་ནི་དང་ཆགས་ནི་གི་ཐང་སོ་སོ་ཅིག་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཐང་འདི་ཡང་རིང་ཚད་ཀི་ལོ་མི་ཊར་2་དེ་ཅིག་འོང་ནི་ཨིན་མས། ང་བཅས་ཁག་ཆེ་སོང་བ་ཅིན་ང་བཅས་རྒྱལ་སྤྱིའི་གནམ་ཐང་སྤ་རོ་རྐྱངམ་ཅིག་ར་མེན་པར་ད་ཨ་ནི་རྐྱེན་ངན་བྱུང་ཨ་ནི་སྦེ་སྦེ་ཏེ་ཕར་གྱི་འདི་གནམ་ཐང་འདི་མེདཔ་བཅུག་སྦེ་འབད་བ་ཅིན་ཏེ་གནམ་གྲུ་ཆགས་སའི་ས་གོ་གཞན་ག་ཏེ་མེད་ལགས། ད་རྒྱལ་སྤྱི་གི་འབདཝ་ད་ཏེ་ཨ་ནི་འབད་ནི་གིས་ཏེ་མར་དགེ་ལེགས་ཕུག་ལུ་ད་ཐང་ཅིག་རྐྱབ་སོང་ཟེར་ད་ལྟོ་ཨ་ནི་གི་འཆར་གཞི་བརྩམ་དགོ་ཡོད་པས་ལགས། ཏེ་གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁར་ཡོད་པའི་དགེ་ལེགས་ཕུག་ནང་འཁོད་གནམ་གྲུ་ཐང་གི་དོན་ལུ་ས་ཆ་ཨེ་ཀར་750་དེ་ཅིག་ཁྱབ་ནུག། དེ་གིས་སྦེ་གསར་སྤང་རྫོང་ཁག་གི་འཕྲལ་ཁམས་ཅིག་ཁར་བསམ་གཏན་གླིང་རྒེད་འོག་ནང་ལས་གནམ་གྲུ་ཐང་ནང་ལུ་ཚུད་མི་ས་ཡི་ཇོ་བདག་120་ལྷགཔ་ཅིག་ལུ་ས་ཚབ་ཚུ་བྱིན་ནུག། ད་རུང་ས་ཡི་ཇོ་བདག་30་དེ་ཅིག་ལུ་ས་ཚབ་སྤྲོད་དགོཔ་སྦེ་ཡོདཔ་ཨིན་མས། དགེ་ལེགས་ཕུག་ནང་འཁོད་གནམ་གྲུ་ཐང་ནང་ལས་མཁའ་འགྲུལ་གྱི་ཞབས་ཏོག་འདི་སྤྱི་ལོ་2012་ལས་བྱིན་ནི་འགོ་བཙུགས་ནུག། ཨིན་རུང་ནད་ཡམས་འདི་གིས་མཁའ་འགྲུལ་གྱི་ཞབས་ཏོག་བྱིན་མ་ཚུགས་པར་ད་རེས་འབདཝ་ད་ལོ་ལྷགཔ་ཅིག་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་ལས་རིམ་འདི་དེ་ཅིག་ཕུལ་ཚརཝ་ཨིན། ཏེ་ལས་རིམ་འདི་ཤུལ་མའི་བདུན་ཕྲག་ནང་ལུ་ལོག་སྟེ་ར་ཕུལཝ་ད་གཅིག་ཁར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཅིག་གིས་བཀའ་དྲིན་ཆེ།